ཤིན་ཏུ་ཆེ་ཞིང་ཆེ་རུ་སོང་འགྲོ། གཞན་གྱིས་མི་ཐུབ་བདུད་ཀྱི་དཔུང་འཇོམས་པ། གསེར་གྱི་ལྷུན་པོ་ལྟ་བུར་བརྗིད་པའི་སྐུ། ཤཱཀྱའི་རྒྱལ་པོའི་ཞབས་ལ་ཕྱག་བགྱིའོ། ལགས་སོ་ལགས། ད་བྱམས་པ་དང་སྙིང་རྗེ་བྱང་ཆུབ་ཀྱི་སེམས་སྒོམ་དགོ་པའི་སྐོར་ལས་ཞུ་བའི་སྐབས་སུ་ཨིན། ད་དེ་ལས་དང་པོ་བྱང་ཆུབ་ཀྱི་སེམས་སྒོམ་པའི་སྐབས་ཨིན། ད་དེ་ནང་ལུ་དབྱེ་བ་རྣམ་པ་དྲུག་གི་ཐོག་ལས་བཤད་ནི། ད་སྤྱིར་བཏང་གི་དབྱེ་བ་རྣམ་པ་དྲུག། དབྱེ་བ་རྣམ་པ་དྲུག་ཡོད་པའི་ནང་ལས་ད་དང་པོ་བྱང་ཆུབ་ཀྱི་སེམས་སྒོམ་དགོཔ་འདི་ག་དེམ་ཅིག་ཁག་ཆེ་ཨིན་ན། ད་དེ་གི་སྐོར་ལས་ཁ་ཙ་ཁ་ཉིནམ་ཡར་ལྟག་ལས་བཤད་ཚར་ཡི། ད་ད་རེས་བྱང་ཆུབ་ཀྱི་སེམས་འདི་ལུ་དབྱེ་བ་ག་དེ་སྦེ་ཡོད་ག་ཟེར་ད་དེ་གི་སྐོར་ལས་ཞུ་ནི་ཨིན། ད་བྱང་ཆུབ་ཀྱི་སེམས་ཟེར་མི་འདི་ལུ་དབྱེ་བ་ད་དཔེ་དང་གྲོགས་ཀྱི་སྒོ་ནས་དབྱེ་བ་ཅིན་དབྱེ་བ་རྣམ་པ་22བཞག་ནི། དེ་ལས་ཀུན་རྫོབ་དང་དོན་དམ་སེམས་བསྐྱེད་ཟེར་ཡུལ་གྱི་སྒོ་ནས་བཞག་ནི། དེ་ལས་ངོ་བོའི་སྒོ་ནས་སྨོན་པ་སེམས་བསྐྱེད་དང་འཇུག་པ་སེམས་བསྐྱེད་ཟེར་བཞག་ནི། ཁོ་རའི་ས་མཚམས་ཀྱི་སྒོ་ནས་བཞག་ནི་འབད་ཞིནམ་ལས་དབྱེ་བ་ལེ་ཤ་ཡོད། ད་ལྟོ་ནཱ་ལུ་དབྱེ་བ་ཟེར་མི་འདི་ཁོ་རའི་གི་སེམས་བསྐྱེད་ཟེར་མི་འདི་ནང་ནང་གསེས་ཀྱི་སོ་སོ་སྦེ་ཕྱེ་བའི་སྐབས་ཀྱི་དབྱེ་བ་ཨིན། ད་དེ་ནང་དབྱེ་བ་དེ་གྱངས་ཁ་ཙམ་ཅིག་སྦེ་བཞག་གེ། ད་དེ་ཡང་ང་བཅས་ཀྱི་རྗེ་བཙུན་བྱམས་པ་མགོན་པོ་ཟེར་མི་འདི་གིས་མཛད་དེ་གནང་མི་གི་ད་བསྟན་བཅོས་མངོན་རྟོགས་རྒྱན་ཟེར་མི་ཅིག་ཡོད། དེ་ནང་ལུ་དབྱེ་བ་ག་དེ་སྦེ་གསུངས་ཏེ་ཡོད་ཟེར་བ་ཅིན་ད་དེ་ཡང་ས་སེལ་ཟླ་བ་མེད་ཟེར་ཨ་ནཱ་ལས་འགོ་བཙུགས་འབད་ཞིནམ་ལས་རྣམ་པ་22སོ་ཟེར། ད་སེམས་བསྐྱེད་འདི་ཕར་རྒྱས་རྒྱས་སྦེ་དབྱེ་བ་ཕྱེ་བ་ཅིན་ད་22ཡོད་ཟེར་དེ་སྦེ་གསུངས་ཏེ་ཡོད། ད་དེའི་དོན་དུ་རྣམ་པ་22སྦེ་ཕྱེ་སྟེ་བཞག། ད་དེའི་དོན་དག་ཚུ་དོན་གྱི་སྒོ་ནས་འབད་ཞིནམ་ལས་དབྱེ་བ་བཞགཔ་བཟུམ་ཅིག་འབད་བ་ཅིན་ད་དོན་དག་གི་དོན་གྱི་སྒོ་ནས་ཟེར་འབད་རུང་འདྲ། ཡུལ་གྱི་སྒོ་ནས་ཟེར་འབད་རུང་འདྲ། ད་ཀུན་རྫོབ་སེམས་བསྐྱེད་དང་དོན་དམ་སེམས་བསྐྱེད་ཟེར་དབྱེ་བ་རྣམ་པ་གཉིས་སྦེ་བཞག་ནི། དེ་ལས་སེམས་བསྐྱེད་འདི་ང་བཅས་ར་གི་སེམས་འདི་གི་རྒྱུད་ལུ་ང་བཅས་ར་སེམས་ཅན་ཆ་ཁྱབ་ཀྱི་རྒྱུད་ལུ་སྐྱེས་ཏེ་འོང་མི་སྐབས་དེ་ནང་ལུ་ད་དེ་ནང་ལུ་སྐྱེ་སྲིད་ཀྱི་སྒོ་ནས་འབད་ཞིནམ་ལས་དོ་རུང་དབྱེ་བ་རྣམ་པ་གཉིས་ཡོད། བདག་ལས་བྱུང་བའི་སེམས་བསྐྱེད་དང་དེ་ལས་ཆོས་ཉིད་ཀྱིས་ཐོབ་པ་ཟེར། ཡང་ན་རགས་པ་བདག་ལས་བྱུང་བའི་སེམས་བསྐྱེད་དང་ཕྲ་བ་ཆོས་ཉིད་ཀྱིས་ཐོབ་པའི་སེམས་བསྐྱེད་ཟེར་ཨ་ནི་སྦེ་དབྱེ་བ་རྣམ་པ་གཉིས་སྦེ་བཞག་ནི་ཡོད། ཁོ་ར་དོ་རུང་ངོ་བོའི་སྒོ་ནས་བཞགཔ་བཟུམ་ཅིག་འབད་བ་ཅིན་སྨོན་པ་སེམས་བསྐྱེད་དང་འཇུག་པ་སེམས་བསྐྱེད་ཟེར་བཞག་ནི་ཡོད། དེ་ལས་ས་མཚམས་ཀྱི་སྒོ་ནས་བཟུམ་ཅིག་བཞག་པ་ཅིན་ད་ས་མཚམས་ཟེར་བའི་སྐབས་དེ་ནང་ལུ་ད་ང་བཅས་ར་མར་ལས་ལམ་སྦྱང་བའི་སྐབས་དེ་ནང་ལུ་ད་ཚོགས་ལམ་སྦྱོར་ལམ་སྒོམ་ལམ་མཐོང་ལམ་མི་སློབ་པའི་ལམ་ཟེར་ཡོད་པ། ཨ་ནི་དེ་ཚུ་ནང་ལུ་ས་གོ་ག་དེམ་ཅིག་ནང་ལྷོདཔ་ད་ལུ་སེམས་བསྐྱེད་ག་དེམ་ཅིག་སྐྱེས་ཡོད་ན་ད་དེ་ཚུ་གི་ས་མཚམས་ཀྱི་སྒོ་ནས་བཞགཔ་ཨིན། དེ་ནང་ལུ་མོས་པ་ཐོབ་པ་ཟེར་ལྷག་བསམ་རྣམ་པར་དག་པ་ཟེར། མོས་པ་ཐོབ་པའི་གི་སེམས་བསྐྱེད་ཟེར། ལྷག་བསམ་དག་པའི་སེམས་བསྐྱེད་ཟེར། རྣམ་པར་སྨིན་པའི་སེམས་བསྐྱེད་ཟེར། སྒྲིབ་པ་སྤངས་པའི་སེམས་བསྐྱེད་ཟེར། སེམས་བསྐྱེད་དེ་ལུ་དབྱེ་བ་རྣམ་པ་བཞི་སྦེ་དེ་སྦེ་བཞག་ནི་ཡོད། དེ་ལས་དཔེའི་སྒོ་ནས་བཞགཔ་བཟུམ་ཅིག་འབད་བ་ཅིན་ད་ད་ཅི་ཡར་ལྟག་ལས་ཞུ་དོ་བཟུམ་སྦེ་དེ་ཡང་ས་སེལ་ཟླ་བ་མེད་ཟེར་མི་འདི་ལས་འགོ་བཙུགས་ཏེ་ས་བརྟག་པའི་སེམས་བསྐྱེད་ཟེར་མི་འདི་ལས་འགོ་བཙུགས་ཏེ་འབད་ཞིནམ་ལས་སྤྲིན་བརྟག་པའི་སེམས་བསྐྱེད་ཟེར་མི་འདི་གི་བར་ན་ལུ་རྣམ་པ་10ཡོད། ཨ་ནི་འདི་དཔེའི་སྒོ་ནས་བཞག་པ་ཨིན། དེ་ལས་གྲོགས་ཀྱི་སྒོ་ནས་བཞག་པའི་སྐབས་དེ་ནང་ལུ་འདུན་པ་དང་ལྡན་པའི་སེམས་བསྐྱེད་ཟེར་མི་ལས་འགོ་བཙུགས་ཞིནམ་ལས་ཆོས་ཀྱི་སྐུ་དང་ལྡན་པའི་སེམས་བསྐྱེད་ཟེར་མི་ཅིག་བཤད་ནི་ཡོད། ཨ་ནི་གི་བར་ན་ལུ་ད་10ཙམ་ཡོད། འོ་ད་22། ད་དེ་གཉིས་བསྡོམས་ཞིནམ་ལས་22ཡོད། ད་ནི་སེམས་བསྐྱེད་ཀྱི་སྒོ་ནས་དབྱེ་བ་དེ་སྦེ་བཞག་ནི་ཡོད། གཞན་དོ་རུང་དེ་གིས་མི་དོ་བར་ཞིནམ་ལས་ད་མོས་པས་སྤྱོད་པའི་གི་ས་ནང་ལུ་ད་ལྷག་བསམ་དག་པའི་གི་སེམས་བསྐྱེད་ཟེར། དེ་ལས་རྣམ་པར་སྨིན་པའི་གི་སེམས་བསྐྱེད་ཟེར། སྒྲིབ་པ་སྤངས་པའི་གི་སེམས་བསྐྱེད་ཟེར། དབྱེ་བ་རྣམ་པ་གསུམ་སྦེ་བཞག་ནི་ཡོད། ད་དེ་ཚུ་ཕར་མདོ་སྡེ་རྒྱན་ནང་ལུ་སེམས་བསྐྱེད་དེ་ནི་ས་རྣམས་ལ། མོས་དང་ལྷག་བསམ་དག་པ་དང་། རྣམ་པར་སྨིན་པ་གཞན་དུ་སྟེ། དེ་ནི་སྒྲིབ་པ་སྤངས་པའོ་ཟེར་གསུངས་དོ་བཟུམ་སྦེ་ད་སེམས་བསྐྱེད་དེ་ལུ་དབྱེ་བ་རྣམ་པ་གསུམ་སྦེ་ཞིནམ་ལས་དེ་སྦེ་བཞག་ནི་ཡོད། ཀུན་རྫོབ་སེམས་བསྐྱེད་དང་དོན་དམ་སེམས་བསྐྱེད་ཟེར་མི་འདི་ཁོ་ར་ངོ་བོའི་སྒོ་ནས་སྦེ་དབྱེ་བ་བཞག་ནི་ཡོད། ཁོ་ར་ཡུལ་གྱི་སྒོ་ནས་སྦེ་དབྱེ་བ་བཞག་ནི་ཡོད། ཡུལ་གྱི་སྒོ་ནས་ཀུན་རྫོབ་དང་དོན་དམ་ཟེར་ད་ཅི་ཡར་ལྟག་ལས་ཚར་གཅིག་ཞུ་ཡི། ད་རུང་ང་བཅས་ཀྱི་མདོ་སྡེ་དགོངས་པ་ཉིད་འགྲེལ་དང་དེ་ཚུ་གི་དབང་དུ་བཏང་སྟེ་འབད་བ་ཅིན་འདི་ད་ངོ་བོའི་སྒོ་ནས་སྦེ་ཞིནམ་ལས་ཀུན་རྫོབ་སེམས་བསྐྱེད་དང་དོན་དམ་སེམས་བསྐྱེད་ཟེར་དེ་སྦེ་བཞག་ནི་ཡོད། བྱང་ཆུབ་ཀྱི་སེམས་དེ་ཡང་རྣམ་པ་གཉིས་ཏེ། དོན་དམ་པར་བྱང་ཆུབ་ཀྱི་སེམས་དང་ཀུན་རྫོབ་བྱང་ཆུབ་ཀྱི་སེམས་སོ་ཟེར་གསུངས་དོ་བཟུམ་སྦེ་ཞིནམ་ལས་ངོ་བོའི་སྒོ་ནས་ཀུན་རྫོབ་སེམས་བསྐྱེད་ཟེར་མི་ཅིག་དང་དོན་དམ་སེམས་བསྐྱེད་ཟེར་མི་ཅིག་སྦེ་ཞིནམ་ལས་དབྱེ་བ་རྣམ་པ་གཉིས་སྦེ་བཞག་ནི་ཡོད། ད་དེ་ནང་ལུ་དབྱེ་བ་དེ་སྦེ་ཡོད་ཟེར་མི་འདི་སྤྱིར་བཏང་གི་ང་བཅས་ཀྱིས་བྱང་ཆུབ་མཆོག་ཏུ་སེམས་བསྐྱེད་དགོ་ཟེར། བྱང་ཆུབ་མཆོག་ཏུ་སེམས་མ་བསྐྱེདཔ་བཟུམ་ཅིག་འབད་བ་ཅིན་སེམས་ཅན་གཞན་གྱི་དོན་དག་སྒྲུབ་མི་ཚུགས་ཟེར། སེམས་ཅན་གཞན་ལུ་ཕན་མ་ཐོགསཔ་བཟུམ་ཅིག་འབད་བ་ཅིན་ང་བཅས་རྫོགས་པའི་བྱང་ཆུབ་ཀྱི་གོ་འཕང་དེ་ཐོབ་མི་ཚུགས་ཟེར་གསུངས་ཏེ་ཡོད། ད་སེམས་བསྐྱེད་ཟེར་བའི་སྐབས་དེ་ནང་ལུ་དེ་ནང་ལུ་མ་འདྲཝ་ལེ་ཤ་འདུག་ཟེར། སེམས་བསྐྱེད་22སྦེ་འདུག། དེ་ལས་ཀུན་རྫོབ་སེམས་བསྐྱེད་དོན་དམ་སེམས་བསྐྱེད་ཟེར་འདུག། ད་དེ་ནང་ལུ་ལྷག་བསམ་དག་པའི་སེམས་བསྐྱེད་ལོ། རྣམ་པར་སྨིན་པའི་སེམས་བསྐྱེད་ལོ། སྒྲིབ་པ་སྤངས་པའི་སེམས་བསྐྱེད་ལོ་ཟེར། དེ་བཟུམ་སྦེ་ད་དབྱེ་བ་འདྲ་མི་འདྲ། ད་སྨོན་པ་སེམས་བསྐྱེད་དང་འཇུག་པ་སེམས་བསྐྱེད་ཟེར་དབྱེ་བ་འདྲ་མི་འདྲ་ལེ་ཤ་འདུག་ཟེར་མནོ་བ་ཅིན་ད་དེ་ཚུ་ག་ར་སེམས་བསྐྱེད་ཀྱི་དབྱེ་བ་ཨིན། ད་སེམས་བསྐྱེད་བྱང་ཆུབ་ཀྱི་སེམས་དེ་བསྐྱེད་པ་ཁོ་རའི་གི་ནང་གསེས་ཀྱི་དབྱེ་བ་སོ་སོ་སྦེ་ཕྱེ་བའི་སྐབས་དེ་ནང་ལུ་ཨིན། ཏེ་ལ་ལུ་ཅིག་དཔེར་ན་ས་སེལ་ཟླ་བ་མེད་ཟེར་མི་ཚུ་དཔེ་ཡི་སྒོ་ལས་འབད་ཞིནམ་ལས་ད་དེ་ཚུ་སེམས་བསྐྱེད་ཀྱི་དབྱེ་བ་ཨིན། ད་སེམས་བསྐྱེད་ཟེར་མི་འདི་ཁོ་རའི་གི་མཚན་ཉིད་བཟུམ་ཅིག་བཞག་པ་ཅིན། ད་མ་པ་སེམས་བསྐྱེད་ཟེར་བའི་སྐབས་དེ་ནང་ལུ་ང་བཅས་བྱང་ཆུབ་སེམས་མཆོག་རིན་པོ་ཆེ། མ་སྐྱེས་པ་རྣམས་སྐྱེ་གྱུར་ཅིག་ཟེར་སླབ་དོ་གསུངས་དོ་བཟུམ་སྦེ་ཞིནམ་ལས་བྱང་ཆུབ་ཀྱི་སེམས་ཟེར་མི་འདི་ད་དང་པོ་ང་བཅས་ཀྱིས་བྱང་ཆུབ་ཀྱི་སེམས་ཟེར་མི་འདི་ང་བཅས་ཀྱིས་ཧ་མི་གོ། ང་བཅས་ཀྱི་སེམས་འདི་ས་ཁྲ་ཀོ་ཁྲ་སྦེ་ཡོད། ཨ་ནི་ང་བཅས་ཀྱི་སེམས་ས་ཁྲ་ཀོ་ཁྲ་འདི་གི་ཐོག་ལུ་གཞན་ལུ་ཕན་པའི་གི་བློ་ཅིག་སྐྱེ་བཅུག་མི་འདི་ལུ་ད་སེམས་བསྐྱེད་པ་ཟེར་ཏེ་དོན་དག་ཨིན་པས། ད་མཚན་ཉིད་བཟུམ་ཅིག་བཞག་པ་ཅིན་འདི་ཤེར་ཕྱིན་མངོན་རྟོགས་རྒྱན་ནང་ལུ་སེམས་བསྐྱེད་པ་ནི་གཞན་དོན་ཕྱིར། ཡང་དག་རྫོགས་པའི་བྱང་ཆུབ་འདོད་ཟེར་གསུངས་དོ་བཟུམ་སྦེ་ཞིནམ་ལས་ད་དམིགས་པ་བསྐྱེད་པའི་སྐབས་དེ་ནང་ལུ་སེམས་ཅན་གཞན་གྱི་དོན་དུ་ད་སངས་རྒྱས་ཀྱི་གོ་འཕང་ཐོབ་དགོ་པས་ཟེར་མནོ་མི་གི་མནོ་བསམ་བཏང་མི་འདི་ལུ་ད་ཐེག་ཆེན་ཀུན་རྫོབ་ཀྱི་སེམས་བསྐྱེད་ཟེར་སླབ་ཨིན། ད་ཀུན་རྫོབ་སེམས་བསྐྱེད་དང་དོན་དམ་སེམས་བསྐྱེད་ཟེར་ད་ཆོས་ནང་ལུ་ང་བཅས་ཀྱིས་ཐེག་དམན་དང་ཐེག་ཆེན་ཟེར་ཡོད། ད་ལྟོ་ནཱ་ལུ་སེམས་བསྐྱེད་ཟེར་བ་ཅིན་ཐེག་པ་ཆེན་པོ་གི་ལུགས་ལུ་ཨིན། ད་ཐེག་པ་ཆེན་པོ་གི་ལུགས་ལ་ཐེག་པ་ཆེན་པོའི་གི་ལུགས་ཀྱི་དབང་དུ་བཏང་སྟེ་ཨིན། དེ་ནང་ལུ་སེམས་ཅན་གཞན་གྱི་དོན་དུ་ང་རྫོགས་པའི་བྱང་ཆུབ་ཀྱི་གོ་འཕང་ཐོབ་དགོ་པས་ཟེར་མནོ་མི་གི་དམིགས་པ་ཅིག་བསྐྱེད་ནི་ཡོདཔ། ཨ་ནི་དམིགས་པ་འདི་བསྐྱེདཔ་བཟུམ་ཅིག་འབད་བ་ཅིན་ད་ཐེག་ཆེན་ཀུན་རྫོབ་སེམས་བསྐྱེད་ཀྱི་མཚན་ཉིད་ཟེར་མི་འདི་ཨ་ནེམ་ཅིག་ལུ་བཞག་ནི་ཨིན། ད་ལྟོ་ད་ང་བཅས་གནམ་མེད་ས་མེད་ལོ་རྒྱུས་དབྱེ་བ་སོ་སོ་དེ་ལས་མཚན་ཉིད་འདི་ཚུ་སོ་སོ་དེ་གི་གནམ་མེད་ས་མེད་ཞིབ་ཆ་བཏང་སྟེ་འབད་བ་ཅིན་ད་ང་བཅས་ར་གི་ད་ནཱ་ལས་ད་ང་གིས་ནཱ་ལས་ཞུ་ཡང་མི་ཚུགས། ཞུ་ཚུགས་ཏེ་འབད་ས་ཅི་རུང་ང་བཅས་ར་ག་ར་ཨ་ཙི་མགུ་རྙོག་དྲགས་འགྱོ་འོང་། ད་དེ་ཚུ་གི་སྐོར་ལས་མཁྱེན་དགོཔ་བཟུམ་ཅིག་འབད་བ་ཅིན་ཞིབ་ཆ་སྦེ་མཁྱེན་དགོཔ་བཟུམ་ཅིག་འབད་བ་ཅིན་ད་ཁ་ཙ་ཁ་ཉིནམ་ཞུ་དོ་བཟུམ་སྦེ་ཨིན། ད་ང་བཅས་ར་གི་དབུ་མ་གི་གཞུང་དེ་ལས་ཤེར་ཕྱིན་གྱི་གཞུང་དེ་ལས་སྤྱོད་འཇུག་བཟུམ་དེ་ལས་ཨ་ཙི་མར་འབད་བ་ཅིན་རྒྱལ་སྲས་ལག་ལེན་དང་ད་དེ་ཚུ་གི་ཐོག་ལས་འབད་ཞིནམ་ལས་ང་བཅས་ཀྱིས་ཧ་གོ་དགོཔ་འདི་གལ་ཆེ། ད་རྒྱས་ཀྱི་འབད་བ་ཅིན་ད་དབུ་མ་འཇུག་པ་ང་བཅས་ཀྱི་ནང་ལུ་བཤད་གྲྭ་ནང་བཟུམ་ཅིག་འབད་བ་ཅིན་དབུ་མ་འཇུག་པ་དེ་ལས་ཤེར་ཕྱིན་མངོན་རྟོགས་རྒྱན་ད་དེ་ཚུ་གཟིགས་པའི་སྐབས་ལུ་མཁྱེན་ཚུགས། ད་དེ་གི་ཕར་བཞག། ད་ལྟོ་དེ་ཚུ་གི་དབྱེ་བ་འདྲ་མི་འདྲ་ག་དེམ་ཅིག་བཤད་དེ་འབད་ས་ཅི་རུང་དེ་ཚུ་ག་ར་གི་དོན་དག་ཚུ་བསྡུས་འབད་ཞིནམ་ལས་ད་རྒྱལ་པོ་ལྟ་བུའི་སེམས་བསྐྱེད་ཟེར། ལ་ལུ་ཅིག་གིས་དེད་དཔོན་ལྟ་བུའི་སེམས་བསྐྱེད་ཟེར་བཤད་པས། དེ་ལས་རྫི་བོ་ལྟ་བུའི་སེམས་བསྐྱེད་ཟེར། རྔོན་པ་ལྟ་བུའི་སེམས་བསྐྱེད་ཟེར། དེ་ནང་ལུ་དབྱེ་བ་རྣམ་པ་གསུམ་བཞག་པས། རྒྱལ་པོ་ལྟ་བུའི་སེམས་བསྐྱེད་ཀྱིས་གཅིག། རྫི་བོ་ལྟ་བུའི་སེམས་བསྐྱེད་ཀྱིས་གཉིས། རྔོན་པ་ལྟ་བུའི་གི་སེམས་བསྐྱེད་ཟེར་མི་དེ་གིས་གསུམ་སྦེ་བཞག་པས། ད་དེ་ཚུ་གི་དོན་དག་དེ་ཡང་ད་དཔེར་ན་ང་བཅས་ར་གི་རྒྱལ་པོ་ལྟ་བུའི་སེམས་བསྐྱེད་ཟེར་བའི་སྐབས་དེ་ནང་ལུ་ང་བཅས་ར་གི་འཇིག་རྟེན་གྱི་ཁམས་འདི་ནང་གི་རྒྱལཔོ་བཟུམ་ཅིག་འབད་བ་ཅིན་དང་པོ་ཁོ་ར་རྒྱལཔོ་ཐོབ་དགོ་ཟེར་མས། ཁོ་རྒྱལཔོ་མ་ཐོབ་པ་ལུ་མི་སེར་འདི་ཚུ་གིས་བདེ་བ་ལུ་སྐྱོང་ཐབས་མེད་ཟེར་མས། ཕྱི་ཁ་གི་དགྲ་འདི་ཚུ་བཏུལ་ཐབས་མེད། ནང་ན་གི་མི་སེར་འདི་ཚུ་བྱམས་པ་གིས་སྐྱོང་ནི་གི་ཐབས་ཤེས་འདི་ཁོ་ལུ་མེད་ཟེར་མས། ད་ཁོ་དབང་ཚད་ཐབས་ཤེས་དང་དབང་ཚད་འདི་ཚུ་མེདཔ་ཨིན་པས། གལ་སྲིད་ཁོ་རྒྱལ་པོའི་གི་ས་གོ་ནང་ལུ་དབང་བསྐུར་ས་ཞིནམ་ལས་འགོ་བཙུགས་ཏེ་འབད་བ་ཅིན་ད་ད་ནི་ཁོ་དབང་ཚད་ཐོབ་འབད་འབད་ཞིནམ་ལས་དེ་ལས་མི་སེར་འདི་ཚུ་ག་དེ་སྦེ་བཞག་ནི་ཨིན་ན་དེ་གི་དབང་ཚད་འདི་ག་ར་རྒྱལ་པོ་ལུ་ཐོབ་ཨིན་པས། མི་སེར་བདེ་བ་སྐྱོང་བཞག་ནི་འདི་རྒྱལ་པོའི་གི་དབང་ཚད་ཨིན་པས། ད་དཔེ་དེ་བཟུམ་སྦེ་ང་བཅས་ཀྱིས་ད་ལྟོ་ཆོས་སྒྲུབ་པའི་སྐབས་འདི་ནང་ལུ་སྦྱོར་བའི་སྐབས་ལུ་ད་བྱང་ཆུབ་མཆོག་ཏུ་སེམས་བསྐྱེད་པ་ནས་བཟུང་འབད་ཞིནམ་ལས་ཏེ་དང་པོ་རང་སངས་རྒྱས་ཀྱི་གོ་འཕང་ཐོབ། སངས་རྒྱས་ཀྱི་གོ་འཕང་ཐོབ་ས་ཞིནམ་ལས་དེ་ལས་འབདན་ཁོ་ར་ནང་གི་སེམས་ཅན་འདི་ཚུ་རིམ་པ་བཞིན་དུ་བསྟན་ཞིནམ་ལས་རང་རང་སོ་སོ་གི་ལས་དང་སྐལ་བ་དང་འཚམས་པའི་གི་ས་གོ་ནང་ལུ་ད་མཐོ་རིས་དང་ཐར་པའི་གི་གོ་འཕང་ལུ་བསྐྱལ་གནང་འབད་ཞིནམ་ལས་དེ་ཨིན་པས། ཨ་ནི་ལུ་རྒྱལ་པོ་ལྟ་བུའི་སེམས་བསྐྱེད་ཟེར། ཏེ་ལ་ལུ་ཅིག་གིས་འབད་བ་ཅིན་དེད་དཔོན་ལྟ་བུའི་སེམས་བསྐྱེད་ཟེར་དེ་སྦེ་བཤདཔ་ཨིན་པས། ད་ང་ར་བཟུམ་ཅིག་གིས་མནོ་བསམ་བཏང་པ་ཅིན་དེད་དཔོན་ལྟ་བུའི་སེམས་བསྐྱེད་ཟེར་མི་འདི་དང་རྔོན་པ་ལྟ་བུའི་སེམས་བསྐྱེད་ཟེར་མི་འདི་ད་གཅིག་བཟུམ་སྦེ་དེ་སྦེ་གོ་བ་དེ་སྦེ་ལེནམ་ཨིན་པས། དེ་སྦེ་ཚོར་ཡི། རྒྱལ་པོ་ལྟ་བུའི་སེམས་བསྐྱེད་ཟེར་བ་ཅིན་དང་པོ་རང་སངས་རྒྱས། དེ་གི་རྗེས་ལ་དེ་ལས་སེམས་ཅན་འདི་ཚུ་འཁོར་བ་ནང་ལས་བཏོན་པའི་གི་ཐབས་ཤེས་བསྟན་ཞིནམ་ལས་སེམས་ཅན་ཚུ་ཐར་པའི་གོ་འཕང་ལུ་བསྐྱལ་གནང་མི་འདི་ལུ་རྒྱལ་པོ་ལྟ་བུའི་སེམས་བསྐྱེད་ཟེར། ད་ཨ་ནི་སེམས་བསྐྱེད་འདི་བཟུམ་ཅིག་འབད་བ་ཅིན་དང་པོ་སེམས་ཅན་གཞན་གྱི་མནོ་བསམ་མེན་པར་ཞིནམ་ལས་རང་སངས་རྒྱས་དགོ་པས་པ། རང་སངས་རྒྱས་ས་དང་རྐྱངམ་གཅིག་དེ་ལས་སེམས་ཅན་གཞན་གྱི་འགྲོ་དོན་འབྱུང་ནི་ཨིན་པས། དེ་ལས་རྫི་བོ་ལྟ་བུའི་སེམས་བསྐྱེད་ཟེར་མི་ཅིག་བཤད་ནི་འདུག། ད་རྫི་བོ་ལྟ་བུའི་སེམས་བསྐྱེད་ཟེར་བ་ཅིན་རྫི་བོ་ཟེར་བ་ཅིན་ང་བཅས་ནང་ལུ་ནོར་རྫིཔ་ཟེར་སླབ་དོ་བཟུམ་སྦེ། ད་བོད་པའི་ཁ་ནང་ལུ་བོད་ལུ་འབད་བ་ཅིན་མང་ཤོས་ལུག་འཚོ་དགོ་ནི་གི་ལུག་རྫི་ཟེར་སླབ་ཨིན་པས། ང་བཅས་འབྲུག་པའི་ཁ་ནང་འབད་བ་ཅིན་ད་ང་བཅས་ཀྱི་ད་གླང་དང་བ་འདི་ཚུ་ལུ་ནོར་ཟེར་སླབ་ནི་འདི་གིས་ད་ཨ་ནི་འཚོ་མི་འདི་ལུ་ནོར་རྫིཔ་ཟེར་སླབ་ཨིན་པས། ད་ག་ལུ་གོ་ས་ཅི་རུང་ད་རྫི་བོ་ལྟ་བུའི་སེམས་བསྐྱེད་ཟེར། ད་རྫི་བོ་ལྟ་བུའི་སེམས་བསྐྱེད་ཟེར་བའི་སྐབས་སུ་ནོར་རྫིཔ་འདི་གིས་ནོར་འདི་ཚུ་རྩྭ་དང་ཆུ་ཡོད་སའི་གི་ས་གོ་འདི་ནང་ལུ་དེ་ལས་གཞན་སེམས་ཅན་འདི་ཚུ་གིས་ད་རི་དྭགས་དཔེར་ན་སྟག་བཟུམ་ག་ཅི་གོ་ཅི་གཟིག་བཟུམ་འདི་ཚུ་གིས་གནོད་པ་མེད་པའི་ས་གོ་ནང་ལུ་ཁོང་བདེ་ཏོག་ཏོ་ཅིག་གི་ས་གོ་ནང་ལུ་མ་བསྐྱལ་ཚུན་ཚོད་ལུ་ནོར་རྫིཔ་འདི་ངལ་འཚོ་སྦེ་སྡོད་ཐབས་མེད་ཟེར་མས། ད་སེམས་ཅན་འདི་ཚུ་རྩྭ་ཡོད་ས་ཆུ་ཡོད་ས་སེམས་ཅན་གཞན་གྱིས་གནོད་པ་མེད་སའི་གི་ས་གོ་ནང་བསྐྱལ་བདེ་ཏོག་ཏོ་བཟོ་ས་དང་རྐྱངམ་གཅིག་ཏེ་ད་རེས་ནོར་རྫིཔ་འདི་ངལ་འཚོ་སྟེ་སྡོདཔ་ཨིན་པས། གལ་སྲིད་ད་རུང་ནོར་རྫིཔ་འདི་ཕར་སེམས་ཅན་འདི་ཚུ་ལུ་གནོད་པ་ཡོད་པའི་གི་ས་གོ་ནང་སྟབས་མ་བདེཝ་ཐོན་སོང་པ་ཅིན་དེ་འཕྲོ་ལས་ནོར་རྫིཔ་འདི་ཚ་གྱང་ལང་སྦེ་ཞིནམ་ལས་འགྱོ་དགོ་པས་པ། ཨ་ནི་བཟུམ་སྦེ་ཞིནམ་ལས་ད་ལྟོ་ང་བཅས་ཀྱི་ནང་ན་ལུ་ཆོས་སྒྲུབ་པའི་སྐབས་འདི་ནང་ལུ་དང་པོ་སེམས་ཅན་འདི་ཚུ་གི་བདེ་བ་སྒྲུབ། སེམས་ཅན་འདི་ཚུ་ཅིག་ར་མ་ལུས་པར་ཞིནམ་ལས་སངས་རྒྱས་ཀྱི་གོ་འཕང་བསྐྱལ། སེམས་ཅན་འདི་ཚུ་སངས་རྒྱས་ཀྱི་གོ་འཕང་མ་བསྐྱལ་ཚུན་ཚོད་ཀྱི་བར་ན་ལུ་དལཝ་མི་སྡོད་པར་ཞིནམ་ལས་ཨ་ནི་ལུ་ད་ཁས་བླངས་འབད་མི་འདི་ལུ་དམ་བཅའ་ལེན་མི་འདི་ལུ་ཏེ་རྫི་བོ་ལྟ་བུའི་སེམས་བསྐྱེད་ཟེར། དཔེ་ད་ཅི་ཞུ་དོ་བཟུམ་སྦེ་ནོར་རྫིཔ་འདི་གིས་ནོར་འདི་ཚུ་བདེ་ཏོག་ཏོ་མ་བཟོ་ཚུན་ཚོད་ལུ་ཁོ་ར་དལཝ་མི་སྡོད་ཟེར་ཨིན་པས། རྩྭ་དང་ཆུ་ཡོད་སར་མ་སྐྱེས་ཚུན་ཚོད་ལུ་ཁོ་ར་དལཝ་མི་སྡོད་ཟེར། དེ་བཟུམ་སྦེ་ད་ལྟོ་ང་བཅས་ཀྱིས་སེམས་བསྐྱེད་འདི་གི་སྐབས་ལུ་ནི་སེམས་བསྐྱེད་ཡང་དག་པ་ཅིག་བསྐྱེད་ཞིནམ་ལས་སེམས་ཅན་འདི་ཚུ་བདེ་བ་ལུ་མ་བཀོད་ཚུན་ཚོད་ལུ་ང་བཅས་ཀྱིས་སེམས་ཅན་གྱི་འགྲོ་དོན་ཅིག་མི་སྡོད་ལུ་རྫི་བོ་ལྟ་བུའི་སེམས་བསྐྱེད་ཟེར་བཞག་ནི། རང་གཞན་དུས་གཅིག་ལ་སངས་རྒྱས་པར་འདོད་པ་མཉམ་པ་ལྟ་བུའི་སེམས་བསྐྱེད་ཟེར་མི་བཞག་ནི་ཡོད། མཉམ་པ་ཟེར་བ་ཅིན་དཔེར་ན་ང་བཅས་ད་ད་རེས་ནངས་པ་བཟུམ་ཅིག་འབད་བ་ཅིན་ད་ང་བཅས་ར་གི་སྣུམ་འཁོར་འགྲུལ་འཁོར་འདི་ཚུ་ག་རི་བཏང་མི་བཟུམ་ཅིག་ཨིན་པས། ཏེ་དང་པ་བཟུམ་ཅིག་འབད་བ་ཅིན་དཔེ་འདི་ང་བཅས་ཀྱིས་གྲུ་བཏང་མི་ལུ་སྦྱར་ཏེ་བཞག་ནུག་པ། དཔེ་ཨ་ནི་བཟུམ་ཅིག་ཨིན་པས། དཔེར་ན་གྲུ་བཏང་མི་འདི་གིས་ནཱ་ལས་རྒྱ་མཚོ་གི་ཚུར་ཁ་ལས་ཕར་ཁ་ལུ་འགྱོ་བའི་སྐབས་འདི་ནང་ལུ་གྲུ་ནང་གི་མི་འདི་ཚུ་དང་གྲུ་བཏང་མི་ཁོ་ར་དང་སྟབས་གཅིག་སྦེ་ཞིནམ་ལས་ཕར་རྒྱ་མཚོ་གི་ཕར་ཁ་ལྷོདཔ་ཨིན་པས་པ། དཔེ་ད་རེས་ནངས་པ་ང་བཅས་ར་བཟུམ་ཅིག་བཞག་པ་ཅིན་ད་ལྟོ་ང་བཅས་ནཱ་མདོ་སྡེ་ནཱ་ལས་མར་ཐིམ་ཕུག་འགྱོ་བ་ཅིན་ནཱ་ལས་མར་ག་རི་བཏང་མི་གི་དལ་ཡོདཔ་འདི་དང་ང་བཅས་གཅིག་ཁར་འདྲན་འདྲ་ཨིན་པས་ལགས། ཁོ་ཡང་ཐིམ་ཕུག་ལྷོད་པའི་ས་གོ་ནང་ལུ་ང་བཅས་ཐིམ་ཕུག་ལྷོད་ནི་ཨིན་པས། དེ་ལས་ག་རི་ནང་འཛུལ་འགྱོ་མི་གི་མི་འདི་ཚུ་ཐིམ་ཕུག་ལྷོད་པའི་ས་གོ་ནང་ལུ་ཏེ་ག་རི་བཏང་མི་གི་ཏེ་ཌའི་ཝར་འདི་མར་ཐིམ་ཕུག་ལུ་ལྷོད་ནི་ཨིན་པས། དཔེ་ཨ་ནི་བཟུམ་སྦེ་ཞིནམ་ལས་ང་བཅས་བྱང་ཆུབ་མཆོག་ཏུ་སེམས་བསྐྱེད་པའི་གི་ངང་ལས་འགོ་བཙུགས་ཞིནམ་ལས་སེམས་ཅན་གཞན་དང་བྱང་ཆུབ་མཆོག་ཏུ་སེམས་བསྐྱེད་མི་སེམས་ཅན་གྱི་འགྲོ་དོན་མཛད་མི་རང་དུས་མཉམ་དུ་སངས་རྒྱས་ཀྱི་གོ་འཕང་ཐོབ་མི་འདི་ལུ་ཏེ་མཉམ་པ་ལྟ་བུའི་སེམས་བསྐྱེད་ཟེར་བཞགཔ་ཨིན་པས། ད་ནཱ་ལུ་ཁྱད་པར་རྣམ་པ་གསུམ་ཡོད། རྒྱལ་པོ་ལྟ་བུའི་སེམས་བསྐྱེད་ཟེར་མི་གཅིག། རྫི་བོ་ལྟ་བུའི་སེམས་བསྐྱེད་ཟེར་མི་གཅིག། མཉམ་པ་ལྟ་བུའི་སེམས་བསྐྱེད་ཟེར་མི་གཅིག། ཏེ་དབྱེ་བ་རྣམ་པ་གསུམ་ཡོད། ད་ད་ཅི་ཡང་ད་ལས་ཞུ་དོ་བཟུམ་སྦེ་སེམས་བསྐྱེད་ཀྱི་དབྱེ་བ་འདྲ་མི་འདྲ་ག་དེམ་ཅིག་བཤད་དེ་འབད་ས་ཅི་རུང་དེ་ཚུ་ག་ར་ཚུར་བསྡུ་བ་ཅིན་ད་ལྟོ་གོང་དུ་བཤད་པའི་གི་སེམས་བསྐྱེད་རྣམ་པ་གསུམ་པོ་དེའི་ནང་ལུ་བསྡུ་སྟེ་བཞག་ནི། ད་གོང་དུ་བཤད་པའི་གི་སེམས་བསྐྱེད་རྣམ་པ་གསུམ་བཤད་དེ་ཡོད། སེམས་བསྐྱེད་རྣམ་པ་གསུམ་བཤད་པའི་གི་དབྱེ་བ་རྣམ་པ་གསུམ་བཤད་པའི་གི་ནང་ལས་ད་དེ་ནང་གི་དྲག་ཤོས་དེ་ག་སྨོ་ཟེར་བ་ཅིན་རྫི་བོ་ལྟ་བུའི་གི་སེམས་བསྐྱེད་ཟེར་མི་དེ་ཨིན་པས། སེམས་ཅན་གཞན་གྱི་འགྲོ་དོན་ལུ་ཕན་རླབས་ཆེ་ཤོས་འདི་ར་རྫི་བོ་ལྟ་བུའི་གི་སེམས་བསྐྱེད་ཟེར་མི་དེ་ཨིན་པས། ད་རྫི་བོ་ལྟ་བུའི་སེམས་བསྐྱེད་ཟེར་བ་ཅིན་ག་གི་རྒྱུད་ལུ་ཡོད་ཟེར་བ་ཅིན་དཔེ་བཞགཔ་བཟུམ་ཅིག་འབད་བ་ཅིན་ད་ང་བཅས་ར་གི་འཕགས་པ་སྤྱན་རས་གཟིགས་བཟུམ། དེ་ལས་རྗེ་བཙུན་འཇམ་པའི་དབྱངས་བཟུམ། ཨ་ནི་ཁོང་གིས་ཁས་བླངས་དམ་བཅའ་གནང་མི་གི་སེམས་བསྐྱེད་འདི་ལུ་རྫི་བོ་ལྟ་བུའི་སེམས་བསྐྱེད་ཟེར་ཨ་ནི་བཟུམ་ཅིག་ཨིན་པས། ད་ལོག་སྟེ་ར་ཚར་གཅིག་ཞུ་བ་ཅིན་ནོར་རྫིཔ་འདི་གིས་སེམས་ཅན་འདི་ཚུ་དགའ་ཏོག་ཏོ་སྐྱིད་ཏོང་ཏོ་བདེ་ཏོག་ཏོ་ཅིག་བར་ཆད་ག་ནི་མེདཔ་ཅིག་མ་བཟོ་ཚུན་ཚོད་ཀྱི་བར་ན་ལུ་ཁོང་ར་དལཝ་མི་སྡོད་ཟེར། དེ་བཟུམ་སྦེ་འཕགས་པ་སྤྱན་རས་གཟིགས་དང་འཕགས་པ་ད་རྗེ་བཙུན་འཇམ་པའི་དབྱངས་ད་ཁོང་བཟུམ་གྱི་བྱང་ཆུབ་སེམས་དཔའ་འདི་ཚུ་གིས་སེམས་ཅན་འདི་ཚུ་སངས་རྒྱས་ཀྱི་གོ་འཕང་ལུ་མ་བཀོད་ཚུན་ཚོད་ལུ་ཁོང་ར་གིས་ཁས་བླངས་མཛད། ཁོང་ར་གིས་དམ་བཅའ་གནང་སྟེ་འབད་ཞིནམ་ལས་ཏེ་ད་ལྟོ་ཡང་ཁོང་ས་བཅུ་བྱང་ཆུབ་སེམས་དཔའི་གི་ཚུལ་ལུ་བཟུང་སྟེ་ཏེ་སེམས་ཅན་གྱི་འགྲོ་དོན་ལུ་སྤྱོད་དེ་ཡོད། ཨ་ནི་བཟུམ་ལུ་གོ་ཟེར་མས། དེ་འབདཝ་ད་ལུ་དེ་བཟུམ་མའི་གི་སེམས་བསྐྱེད་འདི་འཇམ་ཏོང་ཏོ་ཅིག་ག་ཟེར་བ་ཅིན་འཇམ་ཏོང་ཏོ་ཅིག་མིན་འདུག། ད་ང་བཅས་ར་བཟུམ་གྱི་མི་ཕལ་པ་འདི་ཕར་བཞག། སངས་རྒྱས་ཆ་ཁྱབ་ཀྱི་ནང་ལས་ད་རེ་རེ་གཉིས་གཉིས་ཅིག་མ་གཏོགས་ཅིག་པོ་ལུ་ད་ལྟོ་མཚན་གཞི་བཞག་པའི་སྐབས་དེ་ནང་ལུ་འཕགས་པ་སྤྱན་རས་གཟིགས་དང་འཕགས་པ་རྗེ་བཙུན་འཇམ་པའི་དབྱངས་ཟེརཝ་མ་གཏོགས་ཅིག་པོ་ལུ་ད་སངས་རྒྱས་ཡོད་ཚད་ཅིག་ཨ་ནི་གིས་རྫི་བོ་ལྟ་བུའི་སེམས་བསྐྱེད་བསྐྱེད་དེ་གནང་གནངམ་ཨིན། སངས་རྒྱས་ཨ་ནི་གིས་རྫི་བོ་ལྟ་བུའི་སེམས་བསྐྱེད་བསྐྱེད་གནང་གནངམ་ཨིན་ཟེར་མི་འདི་ཏེ་བགྲང་ནི་འདི་གནམ་མེད་ས་མེད་གྱངས་ཁ་རྩི་ནི་འདི་གནམ་མེད་ས་མེད་ཉུང་དྲགས་ཨིན་པས། ཨ་ནི་འབདཝ་ད་ད་སངས་རྒྱས་གཞན་དང་གཞན་གྱིས་དེ་བཟུམ་མའི་གི་ད་དམ་བཅའ་འདི་མཛད་མཛདཔ་མིན་འདུག། ད་ང་བཅས་ར་བཟུམ་མའི་གི་སེམས་ཅན་ཕལ་པ་གིས་འདི་སླབ་མི་དགོ། ང་བཅས་ཀྱིས་སླབ་མི་ཚུགས། ཨིན་དེ་འབད་ས་ཅི་རུང་ད་ང་བཅས་ཀྱིས་རྒྱུའི་སྐབས་ལས་ར་ང་བཅས་ཀྱིས་སྨོན་ལམ་ལེགས་ཤོམ་སྦེ་བཏབ། ད་དེ་བཟུམ་མའི་གི་སེམས་བསྐྱེད་སྒོམ་ནི་ལུ་ཏེ་ང་བཅས་ཀྱིས་གོམས་འདྲིས་བཙུགས་དགོ་པས་ལགས། ད་ཧ་ལམ་ཅིག་མཉམ་པ་ལྟ་བུའི་སེམས་བསྐྱེད་འདི་ད་ཁོང་གི་བཞེད་པ་ལུ་འདི་ཨིན་པས། མཉམ་པ་ལྟ་བུའི་སེམས་བསྐྱེད་ཟེར་མི་འདི་ཨིན་པས། སེམས་བསྐྱེད་ཀྱི་དབྱེ་བ་རྣམ་པ་གསུམ་ཡོད་པའི་ནང་ལས་མཉམ་པ་ལྟ་བུའི་སེམས་བསྐྱེད་ཟེར་མི་འདི་ལུ་ཁོང་གི་བཞེད་པ་འདི་འདི་ཨིན་པས། ག་དེ་སྦེ་ཟེར་བ་ཅིན་རྗེ་ཕག་མོ་གྲུ་པ་དང་ཁོང་གིས་ག་དེ་སྦེ་གསུངས་འདུག་ཟེར་བ་ཅིན། བྱང་ཆུབ་ཀྱི་སེམས་རིན་པོ་ཆེའི་གྲུ་གཟིངས་ལ་བརྟེན་ནས། ཐབས་མཁས་པ་དང་ཤེས་རབ་ཆེན་པོའི་བྱ་བས་གཡབས་ཏེ། རང་གཞན་ཐམས་ཅད་དུས་གཅིག་ལ་འཁོར་བའི་སྡུག་བསྔལ་གྱི་རྒྱ་མཚོ་ལས་སྒྲོལ་བ། མྱ་ངན་ལས་མི་གནས་པའི་བླ་ན་མེད་པའི་བྱང་ཆུབ་ལ་བཀོད་པའི་བསམ་སྦྱོར་རླབས་པོ་ཆེ་མཉམ་པ་ལྟ་བུའི་སེམས་བསྐྱེད་ཟེར་གསུངས་ཏེ་འདུག་པ། ཨ་ནི་འབདཝ་ད་ལུ་དང་པོ་དཔེ་བཞག་པའི་སྐབས་དེ་ནང་ལུ་ང་བཅས་ར་ད་ད་རེས་ནངས་པ་བཟུམ་ཅིག་འབད་རུང་འདྲ་ང་བཅས་ར་གི་ད་མར་མཚོ་རྒྱ་མཚོ་སྦོམ་སྦེ་ཡོད་སའི་གི་ས་གོ་དེ་ནང་ལུ་ད་གྲུ་ལུ་བརྟེན་ཏེ་ཞིནམ་ལས་འགྱོ་དགོ་པས། ད་ཚུར་ཁ་ཡོད་མི་གི་མི་དེ་ཕར་ཁ་ལུ་འགྱོ་དགོཔ་བཟུམ་ཅིག་འབད་བ་ཅིན། ཕར་ཁ་གི་མི་དེ་ཚུར་ཁ་ལུ་འོང་དགོཔ་བཟུམ་ཅིག་འབད་བ་ཅིན་ད་ཨ་ནི་གྲུ་དེ་ལུ་བརྟེན་ཞིནམ་ལས་འགྱོ་དགོ་པས། གྲུ་ནང་ལུ་བརྟེན་པའི་སྐབས་དེ་ནང་ལུ་ད་གྲུ་དེ་ལས་གྲུ་ནང་འཛུལ་བའི་སྐབས་དེ་ནང་ལུ་ད་ད་རེས་ནངས་པ་བཟུམ་ཅིག་འབད་བ་ཅིན་ད་རུང་འཕྲུལ་སྟོབས་ཀྱིས་འབད་ཞིནམ་ལས་འདྲ་མི་འདྲ་ལེ་ཤ་འདུག། ད་དང་པོ་བཟུམ་ཅིག་འབད་བ་ཅིན་མང་ཆེ་བ་འདི་ད་ང་བཅས་ཀྱི་གཟན་ཆས་ད་ནི་གྲུ་ཡི་ལྕང་བ་ཟེར་ཨ་ནི་གཟན་ཆས་འདི་ལག་ལེན་འཐབ་ཞིནམ་ལས་འབད་ཞིནམ་ལས་ཏེ་གྲུ་འདི་ཆུའི་གཡབ་ཀྱི་ནང་ལས་ཕར་འབད་ཞིནམ་ལས་འཐེན་ཏེ་འགྱོཝ་ཨིན་པས། ད་ཨ་ནི་གཟན་ཆས་འདི་གིས་ཆུའི་གཡབ་ཚུར་ལེན་ལེན་འབད་ཞིནམ་ལས་ཆུ་བརྒལ་ཏེ་ཏེ་མི་འདི་ཚུ་ཕར་ཁ་བསྐྱལཝ་མས་པ། དཔེ་ཨ་ནི་བཟུམ་སྦེ་ད་ལྟོ་བྱང་ཆུབ་ཀྱི་སེམས་རིན་པོ་ཆེ་འདི་གྲུ་བཟུམ་ཅིག་ཨིན་ཟེར་མས་ལགས། སེམས་ཅན་འདི་ཚུ་རང་དང་འདྲན་འདྲ་སངས་རྒྱས་ཀྱི་གོ་འཕང་འགྱོ་ནི་གི་ད་གྲུ་བཟུམ་འདི་ད་ནི་བྱང་ཆུབ་ཀྱི་སེམས་རིན་པོ་ཆེ་འདི་ཨིན་པས། ད་གཟན་ཆས་འདི་གིས་གྲུ་འདི་ཆུའི་རླབས་འདི་གཡབ་ཞིནམ་ལས་ཕར་ཁ་ལུ་འཐེན་ཏེ་འགྱོ་དོ་བཟུམ་སྦེ་བྱང་ཆུབ་ཀྱི་སེམས་རིན་པོ་ཆེ་འདི་གི་ཐོག་ལུ་ད་ཐབས་དང་ཤེས་རབ་ཟེར་མི་འདི་དགོ་ཟེར། བྱང་ཆུབ་ཀྱི་སེམས་རིན་པོ་ཆེ་གྲུ་གཟིངས་ལྟ་བུའི་བྱང་ཆུབ་ཀྱི་སེམས་རིན་པོ་ཆེ་ཟེར། བཅའ་བ་བཏགས་པའི་གི་ཐབས་དང་ཤེས་རབ་ཟེར་གསུངས་ཏེ་འདུག་པ། ཨ་ནི་གཉིས་དགོ་ཟེར། ཨ་ནི་བརྟེན་ཞིནམ་ལས་དེ་ལས་རང་དང་སེམས་ཅན་འདི་ཚུ་ག་ར་ད་སངས་རྒྱས་ཀྱི་གོ་འཕང་འགྱོཝ་ཨིན་ཟེར། ད་དེ་ལུ་ནཱ་ཏེ་སྦེ་ང་བཅས་ཀྱིས་མནོ་བསམ་བཏང་སྟེ་བལྟཝ་ད་ལུ་མངོན་པར་བཏགས་པའི་སེམས་བསྐྱེད་ཟེར་མི་འདི་ར་བཞེད་པ་འདུག། ག་ཅི་སྦེ་ཟེར་བ་ཅིན་ང་བཅས་ཕྱག་ཕྱི་ཚར་བའི་སྐབས་འདི་ནང་ལུ་ང་བཅས་ཀྱིས་དམིགས་པ་འདི་ཚུ་ག་དེ་སྦེ་བསྐྱེད་དོ། རང་དང་འདྲ་འདྲ་སྦེ་ཞིནམ་ལས་རང་གི་ཕ་མ་སེམས་ཅན་འདི་ཚུ་ག་ར་ངན་སོང་གསུམ་གྱི་སེམས་ཅན་བདེ་འགྲོ་གསུམ་གྱི་སེམས་ཅན་འདི་ཚུ་ག་ར་དམིགས་པ་བསྐྱེད་ཞིནམ་ལས་རང་དང་འདྲ་འདྲ་ཕྱག་འཚལ་བའི་དམིགས་པ་བསྐྱེད་དོ་བ། ཨ་ནི་འབདཝ་ད་མངོན་པར་བཏགས་པའི་སེམས་བསྐྱེད་ཨིན་པས། གྲུ་དང་གྲུ་བཏགས་མི་དང་གྲུ་ནང་འཛུལ་མི་གི་མི་འདྲ་འདྲ་ཕར་ཁར་ཐོན་དོ་བཟུམ་སྦེ་རང་ཕྱག་འཚལ་བའི་གནས་སྐབས་ནང་ལུ་སེམས་ཅན་འདི་ཚུ་ག་ར་འདྲ་འདྲ་ཕྱག་འཚལ། རང་སྐྱབས་འགྲོ་འདོན་མི་གནས་སྐབས་ནང་ལུ་སེམས་ཅན་འདི་ཚུ་ག་ར་འདྲ་འདྲ་སྐྱབས་འགྲོ་འདོན་མི་དམིགས་པ་བསྐྱེད་དོ། ཨ་ནི་ལུ་དཔྱད་དེ་བལྟ་སྟེ་འབད་ས་ཅིག་རུང་ང་བཅས་བཀའ་བརྒྱུད་པ་འདི་ཚུ་གིས་མངོན་པར་བཏགས་པའི་སེམས་བསྐྱེད་ཟེར་མི་འདི་བཞེད་པ་འདུག། ད་ནི་ང་བཅས་ར་ཆོས་འབད་མི་འདི་ཚུ་གིས་མངོན་པར་བཏགས་པའི་གི་སེམས་བསྐྱེད་ཟེར་མི་འདི་ང་བཅས་ཀྱིས་འབད་ཚུགས་ག་མི་ཚུགས་ག་ནཱ་ཏེ་སྦེ་བལྟ་དགོ་ཟེར་ཨིན་པས་ལགས། ད་རབ་བྱུང་པ་ཅིན་བརྫི་བ་བཏགས་པའི་གི་སེམས་བསྐྱེད་ཟེར་མི་འདི་ཨིན་པས། ད་བཀའ་བརྒྱུད་གོང་མ་འདི་ཚུ་ཐུགས་བསྐྱེད་རྒྱ་ཆུང་སྟེ་འབད་ཞིནམ་ལས་མངོན་པར་བཏགས་པའི་སེམས་བསྐྱེད་བཞེས་པའི་གི་ལོ་རྒྱུས་མེན་པས། ད་བརྫི་བ་བཏགས་པའི་སེམས་བསྐྱེད་ཟེར་མི་འདི་གནམ་མེད་ས་མེད་སེམས་བསྐྱེད་རྒྱ་ཆེ་དྲགས། དེ་སྔོན་མ་བྱོན་པའི་གི་སངས་རྒྱས་འདི་ཚུ་མང་ཆེ་ཤོས་ཅིག་གིས་ད་སེམས་བསྐྱེད་དེ་གི་ཐོག་ལུ་སེམས་བསྐྱེད་ཀྱི་མིན་འདུག་ཟེར། ཨ་ནི་འབད་ནི་དེ་གིས་ད་ང་བཅས་ར་གི་སྤྱིར་བཏང་གི་ལམ་གྱི་བློ་སྦྱོང་གི་རིམ་པ་དང་བསྟུན་ཞིནམ་ལས་ད་རྗེ་ཕག་མོ་གྲུ་པ་ལ་སོགས་པ་བཀའ་བརྒྱུད་ཀྱི་བླ་མ་འདི་ཚུ་གིས་མངོན་པར་བཏགས་པའི་སེམས་བསྐྱེད་དེ་བཞེས་པ་འདུག། ད་ཨ་ནི་ལུ་ང་བཅས་ཀྱིས་ག་དེ་སྦེ་འབད་ཚུགས་ག་མི་ཚུགས་ག་དེ་ང་བཅས་ར་གིས་སྦྱང་བ་འབད་ཞིནམ་ལས་བལྟ་དགོ་ཟེར། ད་བརྫི་བ་བཏགས་པའི་སེམས་བསྐྱེད་དང་མངོན་པར་བཏགས་པའི་སེམས་བསྐྱེད་ཟེར་མི་འདི་སྐྱེལ་མ་ཚུགསཔ་བཟུམ་ཅིག་འབད་བ་ཅིན་ད་དེ་ཚུ་གནམ་མེད་ས་མེད་ལཱ་ཁག་མས་ཟེར་བཀོ་བཞག་པ་ནི་མི་བཏུབ་པར་ད་རྒྱལ་པོ་བཏགས་པའི་སེམས་བསྐྱེད་ཟེར་མི་འདི་སྐྱེ་དགོ་ཟེར། རྒྱལ་པོ་བཏགས་པའི་སེམས་བསྐྱེད་ཟེར་མི་འདི་ད་ཁ་ཙ་ཞུ་ད་ཅི་ཞུ་དོ་བཟུམ་སྦེ་ཞིནམ་ལས་དང་པོ་རང་སངས་རྒྱས་ཀྱི་གོ་འཕང་ཐོབ། དེ་ལས་འབད་ཞིནམ་ལས་སེམས་ཅན་འདི་ཚུ་རང་སངས་རྒྱས་ས་གི་ཤུལ་མ་ལུ་དེ་ལས་སེམས་ཅན་འདི་ཚུ་ད་ཡང་སངས་རྒྱས་ཀྱི་གོ་འཕང་བཀོད་མི་འདི་ལུ་རྒྱལ་པོ་བཏགས་པའི་སེམས་བསྐྱེད་ཟེར་བཞགཔ་ཨིན། ད་ནི་རྒྱལ་པོ་བཏགས་པའི་སེམས་བསྐྱེད་འདི་ང་བཅས་ར་གི་མི་ག་ར་གིས་ཨིན་ཅི་མིན་ཅི་སྐྱེ་དགོཔ་ཅིག། ད་བཀོ་བཞག་ནི་མེན་པར་ཞིནམ་ལས་ད་ནི་སེམས་བསྐྱེད་འདི་སྐྱེ་ཚུགསཔ་ཅིག་གི་མནོ་བསམ་བཏང་འབད་ཞིནམ་ལས། དཔེར་ན་བྱང་ཆུབ་ཀྱི་སེམས་ལུ་བློ་སྦྱང་མི་སྐབས་འདི་ནང་ལུ་སྦྱིན་པ་བཏང་ཟེར་བ་ཅིན་དང་པོ་ང་བཅས་ཀྱིས་སྦྱིན་པ་བཏང་ཟེར་མི་འདི་དང་པོ་རྣམ་ཅོ་གུ་མི་གོ། དེ་ལས་ང་བཅས་ཀྱིས་སྦྱིན་པ་བཏང་ནི་ཟེར་མི་འདི་ལཱ་ཁག་ཡོད། ཨ་ནི་འབདཝ་ད་རིམ་པ་བཞིན་དུ་བཏང་ན་ད་ཚོདམ་ཕོགཔ་སྒང་ལས་ཏི་རུ་ཕྱེད་དང་གཉིས་ལས་འགོ་བཙུགས་ཏེ་སྦྱིན་པ་བཏང་ནི་བློ་གོམས་ཞིནམ་ལས་ཨ་ནི་འབད་ཞིནམ་ལས་མར་ལས་སྦེ་བློ་སྦྱོང་འབད་དགོ་ཟེར། ག་དེམ་ཅིག་སྦེ་རྒྱལ་པོ་བཏགས་པའི་སེམས་བསྐྱེད་ཟེར་མི་འདི་ང་བཅས་ཀྱིས་སྐྱེ་མ་ཚུགསཔ་བཟུམ་ཅིག་འབད་བ་ཅིན་ང་བཅས་ལམ་འཛོལ་ཏེ་འགྱོ་ནི་གི་ཉེན་ཁ་ཡོད་ཟེར། བྱང་ཆུབ་ཐོབ་པའི་སྐབས་འདི་ནང་ལུ་ཉན་ཐོས་ཀྱི་གོ་འཕང་ཟེར་ཡོད། རང་རྒྱལ་གྱི་གོ་འཕང་ཟེར་ཡོད། བྱང་ཆུབ་སེམས་དཔའི་གི་གོ་འཕང་ཟེར་ཡོད། སངས་རྒྱས་ཀྱི་གོ་འཕང་ཟེར་ཡོད། ཨ་ནི་བྱང་ཆུབ་ཀྱི་གོ་འཕང་དེ་ཚུ་གི་ནང་ལས་ཉན་ཐོས་དང་རང་རྒྱལ་ཟེར་མི་དེ་ནང་ལུ་ང་བཅས་ཀྱིས་ལམ་འཛོལ་འབད་ཞིནམ་ལས་ཕར་དེ་ནང་འགྱོ་ནི་གི་ཉེན་ཁ་ཡོད་ཟེར། ཨ་ནི་འབད་ནི་དེ་གིས་སེམས་བསྐྱེད་ཟེར་མི་དེ་ཨིན་ཅི་མིན་ཅི་སྐྱེ་དགོ་ཟེར། ད་ཉན་ཐོས་དང་རང་རྒྱལ་དེ་གིས་ད་གཞན་ཕན་གྱི་འགྲོ་དོན་མེད་ནི་དེ་གིས་ང་བཅས་ཀྱིས་ལམ་འཛོལ་ཏེ་འགྱོ་ནི་གི་ཉེན་ཁ་ཡོད། ཨ་ནི་འབདཝ་ད་ད་རྒྱལ་པོ་བཏགས་པའི་སེམས་བསྐྱེད་མ་མཐའ་སེམས་བསྐྱེད་རྣམ་པ་གསུམ་གྱི་ནང་ལས་མ་མཐའ་རྒྱལ་པོ་བཏགས་པའི་སེམས་བསྐྱེད་ཟེར་མི་དེ་ཨིན་ཅི་མིན་ཅི་སྐྱེ་དགོ་ཟེར། ད་བྱང་ཆུབ་མཆོག་ཏུ་དང་པོ་སེམས་བསྐྱེད། དེ་ལས་དེ་གི་ད་བསླབ་པའི་གི་རིམ་པ་འདི་ཚུ་ལུ་ང་བཅས་ཀྱིས་བློ་སྦྱང་གནང་དགོ་ཟེར། ད་དེ་ནང་ལུ་ད་ལྟོ་ནཱ་མདོར་བསྡུས་བཞག་གེ། ད་གཞན་ང་བཅས་ར་གི་དབུ་མ་འཇུག་པ་དང་དེ་བཟུམ་སྦེ་ཤེར་ཕྱིན་གྱི་གཞུང་འདི་ཚུ་བཤད་པའི་སྐབས་ཨིན་པ་ཅིན་ད་སེམས་བསྐྱེད་ཀྱི་དབྱེ་བ་འདི་ཚུ་གནམ་མེད་ས་མེད་ཞིབ་ཆ་སྦེ། དེ་ལས་དེ་ལུ་ས་མཚམས་ཀྱི་རིམ་པ་འདི་ཚུ་དཔེར་ན་ང་བཅས་ཀྱི་ད་ལས་དང་པོ་པའི་ས་ལུ་སྦྱོར་ལམ་ལུ་དེ་ལས་ས་བཅུ་ལུ་ས་བཅུ་གི་ནང་ལུ་ས་བཅུ་གི་ཁོ་ར་གི་ནང་ན་གི་ཁྱད་པར། དེ་ལས་སངས་རྒྱས་ཀྱི་ས་སེམས་བསྐྱེད་ཀྱི་དབྱེ་བ་22བཤད་དེ་ཡོད། ཨ་ནི་དབྱེ་བ་22པོ་དེ་ང་བཅས་ཀྱིས་བྱང་ཆུབ་མཆོག་ཏུ་སེམས་བསྐྱེད་ཙམ་ཅིག་གིས་སེམས་བསྐྱེད་དེ་ཚུ་ག་ར་སྟབས་གཅིག་སྦེ་ང་བཅས་ཀྱི་རྒྱུད་ལུ་སྐྱེས་ཏེ་འོང་བའི་ལོ་རྒྱུས་མེན། མར་ལས་ལམ་སྦྱངས་པའི་རིམ་པ་དང་བསྟུན་ཞིནམ་ལས་ཏེ་སེམས་བསྐྱེད་ཀྱི་དབྱེ་བ་དེ་ཚུ་སོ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 ་འབད་ཞིནམ་ལས་ཏེ་རིམ་པ་བཞིན་དུ་རྒྱུད་ལུ་སྐྱེས་ཏེ་འོང་དགོ་པའི་ཡོད། ད་དེ་ཚུ་གི་ལོ་རྒྱུས་དེ་ད་ལྟོ་ང་བཅས་ར་ད་སྤྱིར་བཏང་གི་མི་གིས་གོ་ཡང་མི་གོ། ཏེ་དཔེ་ཆ་ལྟ་མི་དེ་ཚུ་གི་དོན་ལུ་ཏེ་ཕར་གཞུང་སོ་སོ་ནང་ལས་མཁྱེན་ཏེ་སྦེ་བཞག་གེ་ལགས། ད་དེ་ཚུ་གི་དབྱེ་བ་ཞིབ་ཆ་སྦེ་ཤེས་དགོཔ་བཟུམ་ཅིག་འབད་བ་ཅིན་ཏེ་ད་ཅི་ཞུ་དོ་བཟུམ་སྦེ་སྤྱིར་བཏང་གི་ནང་ང་བཅས་ར་ནང་པའི་གི་གཞུང་དེ་གི་ནང་ལས་ང་བཅས་ར་གི་སློབ་དཔོན་ཀླུ་སྒྲུབ་ཡབ་སྲས་ཀྱིས་མཛད་པའི་ད་དབུ་མ་གི་གཞུང་། དེ་ལས་རྗེ་བཙུན་བྱམས་པ་མགོན་པོ་ལ་སོགས་པ་ད་འཕགས་པ་ཐོགས་མེད་ཡབ་སྲས་ཀྱིས་མཛད་པའི་ད་ཤེར་ཕྱིན་གྱི་གཞུང་འདི་ཚུ་བྱམས་ཆོས་ཀྱི་གཞུང་འདི་ཚུ་ལུ་གཟིགསཔ་བཟུམ་ཅིག་འབད་བ་ཅིན་ཏེ་མཁྱེན་ཚུགས། ད་དེ་ཚུ་ང་བཅས་ཀྱིས་འཇམ་ཏོང་ཏོ་སྦེ་མེན། ང་བཅས་ར་ནཱ་བཟུམ་ཅིག་འབད་ས་ཅིག་རུང་ད་དབུ་མ་གི་དཔེ་ཆ་འདི་ཚུ་ང་བཅས་ཀྱིས་ཏེ་ལོག་ལོག་འབད་ཞིནམ་ལས་བལྟ་དགོཔ་ཡོད། དེ་བཟུམ་སྦེ་ང་བཅས་ར་གི་མར་ཆོས་སྡེ་སོ་སོ་ནང་ལུ་འབད་ས་ཅིག་རུང་ད་ཤེར་ཕྱིན་ཟེར་མི་ཆོས་ཚན་གཅིག་གི་ཐོག་ལུ་ཏེ་ལོ་ངོ་མང་རབས་ཅིག་གི་རིང་ལུ་ཏེ་སློབ་སྦྱོང་འབད་དགོ་པས་ཞིནམ་ལས་ཏེ་གཞུང་འདི་ཚུ་གནམ་མེད་ས་མེད་ཟབ་དྲགས་ཨིན། ད་དེ་ཚུ་ང་བཅས་ར་ད་ལྟོ་གི་ཚེ་འདི་ལུ་མཇལ་བའི་སྐལ་བ་མེད་དེ་འབད་ས་ཅིག་རུང་སྐྱེ་བ་ཕྱི་མ་ལུ་མཇལ་ཚུགས་པའི་གི་ཏེ་ཐུགས་སྨོན་འདི་ཚུ་ལེགས་ཤོམ་སྦེ་གནང་། དེ་ལས་སེམས་བསྐྱེད་འདི་ཚུ་གི་སྐོར་ལས་དབྱེ་བ་ལེགས་ཤོམ་སྦེ་ཏེ་མཁྱེན་ཚུགས་པའི་གི་ད་སྨོན་ལམ་འདི་ཚུ་གནང་སྦེ་བཞག་ནི་ཨིན་པས། ད་ཨ་ནེམ་ཅིག་གི་སེམས་བསྐྱེད་འདི་ནང་ལུ་དང་པོ་སེམས་བསྐྱེད་གལ་ཆེ་བའི་སྐོར་ལས། གཉིས་པ་སེམས་བསྐྱེད་ཟེར་མི་འདི་ལུ་དབྱེ་བ་ག་དེ་སྦེ་ཡོདཔ་ཨིན་ན་ད་དེ་གཉིས་ཡང་ད་ལས་བསྟན་ས་ཨིན། ད་གསུམ་པ་འདི་ནང་ལུ་རྒྱུ་རྐྱེན་ཟེར། བྱང་ཆུབ་ཀྱི་སེམས་ཟེར་མི་འདི་ང་བཅས་ཀྱི་རྒྱུད་ལུ་སྐྱེ་དགོ་པ་ཅིན་རྒྱུ་དང་རྐྱེན་ག་ཅི་ལུ་བརྟེན་ཏེ་སྐྱེཝ་སྨོ་ཟེར་ཨ་ནི་གི་ཤེས་དགོ་པས་ལགས། བྱང་ཆུབ་ཀྱི་སེམས་སྐྱེ་བའི་རྒྱུ་འདི། ད་ ད་དང་པོ་དང་པོ་ར་ང་བཅས་ཀྱིས་བྱང་ཆུབ་མཆོག་ཏུ་སེམས་བསྐྱེད་དགོ་ཟེར་མི་ཅིག་འདུག་པ། ད་བྱང་ཆུབ་མཆོག་ཏུ་སེམས་བསྐྱེད་དགོ་པའི་གི་རྒྱུ་མཚན་འདི་ར་ག་ཅི་སྨོ་ཟེར་བ་ཅིན་རང་དང་སེམས་ཅན་འདི་ཚུ་ག་ར་རྫོགས་པའི་བྱང་ཆུབ་ཀྱི་གོ་འཕང་ཐོབ་ནི་འདི་ཨིན་པས། སངས་རྒྱས་ཀྱི་གོ་འཕང་ཐོབ་ནི་འདི་ཨིན་པས། ད་ང་བཅས་སངས་རྒྱས་ཀྱི་གོ་འཕང་ཐོབ་ནི་ལུ་སངས་རྒྱས་ཀྱི་གོ་འཕང་དེ་དང་ཐག་ཉེ་ཤོས་འདི་ད་དོན་དམ་བྱང་ཆུབ་ཀྱི་སེམས་ཟེར་མི་འདི་ཨིན་པས། དོན་དམ་བྱང་ཆུབ་ཀྱི་སེམས་ཟེར་མི་འདི་རྒྱུད་ལུ་སྐྱེ་དགོ་པས། དོན་དམ་བྱང་ཆུབ་ཀྱི་སེམས་རྒྱུད་ལུ་མ་སྐྱེ་བར་ང་བཅས་སངས་རྒྱས་ཀྱི་གོ་འཕང་ཐོབ་ཐབས་མིན་འདུག། ད་དོན་དམ་བྱང་ཆུབ་ཀྱི་སེམས་ཟེར་མི་འདི་ཁོ་རྒྱུ་ག་ཅི་ལུ་བརྟེན་ཏེ་སྐྱེཝ་སྨོ་ཟེར་བ་ཅིན་ཁོ་ད་དོན་དམ་བྱང་ཆུབ་ཀྱི་སེམས་ཟེར་མི་འདི་ང་བཅས་ཀྱི་རྒྱུད་ལུ་སྐྱེ་དགོ། དོན་དམ་བྱང་ཆུབ་ཀྱི་སེམས་ཟེར་མི་འདི་རྟོགས་དགོཔ་བཟུམ་ཅིག་འབད་བ་ཅིན་ད་འཇུག་པ་སེམས་བསྐྱེད་དང་སྨོན་པ་སེམས་བསྐྱེད་ཟེར་ཡོད་པའི་ནང་ལས་འཇུག་པ་སེམས་བསྐྱེད་ཟེར་མི་འདི་ང་བཅས་ཀྱིས་སྐྱེ་དགོ། འཇུག་པ་བྱང་ཆུབ་ཏུ་སེམས་བསྐྱེད་པ། ད་འཇུག་པ་བྱང་ཆུབ་ཀྱི་སེམས་ཟེར་མི་འདི་སྐྱེ་བ་ལུ་དེ་འཕྲོ་ལས་འཇུག་པ་བྱང་ཆུབ་ཀྱི་སེམས་འདི་སྐྱེ་ཆོག་ཆོག་མིན་འདུག། དང་པོ་སྨོན་པ་བྱང་ཆུབ་ཀྱི་སེམས་ཟེར་མི་འདི་སྐྱེ་དགོ། འཇུག་པ་བྱང་ཆུབ་ཀྱི་སེམས་འདི་ང་བཅས་ཀྱི་རྒྱུད་ལུ་སྐྱེ་བ་དང་བཅས་པ་ལུ་དང་པོ་ང་བཅས་ཀྱིས་སྨོན་པ་བྱང་ཆུབ་ཀྱི་སེམས་ཟེར་མི་འདི་སྐྱེ་དགོ། སྨོན་སེམས་ཟེར་མི་འདི་སྐྱེ་དགོ། ད་སྨོན་སེམས་སྐྱེ་བའི་སྐབས་དེ་ནང་ལུ་སྨོན་སེམས་ཟེར་མི་འདི་སྨོན་པ་སེམས་བསྐྱེད་ཟེར་མི་འདི་ག་ཅི་ལུ་བརྟེན་ཏེ་སྐྱེཝ་སྨོ་ཟེར་བ་ཅིན་ང་བཅས་ཀྱིས་སྙིང་རྗེ་འདི་ལུ་བརྟེན་ཞིནམ་ལས་སྐྱེ་སྟེ་འོང་པས། སྙིང་རྗེ་འདི་ག་ཅི་ལུ་བརྟེན་ཏེ་སྐྱེཝ་སྨོ་ཟེར་བ་ཅིན་བྱམས་པ་ལུ་བརྟེན་ཞིནམ་ལས་སྐྱེ་འོང་པས། བྱམས་པ་ག་ཅི་ལུ་བརྟེན་ཏེ་སྐྱེཝ་སྨོ་ཟེར་བ་ཅིན་སེམས་ཅན་ཐམས་ཅད་ཕ་མ་ཡིན་པ་ཤེས་པའི་གི་བློ་དེ་ལུ་བརྟེན་ཞིནམ་ལས་སྐྱེ་སྟེ་འོང་པས། ད་ང་བཅས་ཀྱི་ནང་པའི་གི་ཆོས་ནང་ན་ལུ་གཙོ་ཆེ་ཤོས་དང་པོ་སེམས་ཅན་ཐམས་ཅད་ཕ་མ་ཨིན་ཟེར་མི་འདི་གཙོ་བོ་བཏོན་ཏེ་བཤད་དེ་ཡོདཔ། ད་ཨ་ནི་སེམས་ཅན་ཐམས་ཅད་ཕ་མ་ཨིན་ཟེར་མི་འདི་གུ་ལས་སྦེ་བརྟེན་ཞིནམ་ལས་མར་ལས་ཡར་རིམ་པ་བཞིན་དུ་སྦེ། དང་པོ་ང་བཅས་ཀྱིས་སེམས་ཅན་ཐམས་ཅད་ཕ་མ་ཡིན་པ་མ་ཤེས་པ་ཅིན་ང་བཅས་ཀྱི་རྒྱུད་ལུ་བྱམས་པ་སྐྱེ་མི་ཚུགས། ཨ་ནི་འབད་ནི་འདི་གིས་དང་པོ་སེམས་ཅན་ཐམས་ཅད་ཕ་མ་ཨིན་ཟེར་ནང་པའི་གི་ཆོས་ནང་ན་ལས་དེ་གི་རྒྱུ་མཚན་དང་བཅས་པའི་སྒོ་ལས་འབད་ཞིནམ་ལས་སེམས་ཅན་ཐམས་ཅད་ཕ་མ་ཡིན་པའི་གི་ད་ངོ་སྤྲོད་པས། ད་སེམས་ཅན་ཐམས་ཅད་ཕ་མ་ཡིན་པ་ཤེས་པའི་ངང་ལས་ང་བཅས་ཀྱིས་ཁོང་ལུ་དེ་ལས་བྱམས་པ་སྐྱེ་སྟེ་འོང་པས། བྱམས་པ་སྐྱེ་བའི་ངང་ལས་བྱམས་པ་དེ་ལུ་བརྟེན་ཞིནམ་ལས་སྙིང་རྗེ་སྐྱེ། སྙིང་རྗེ་ལུ་བརྟེན་ཏེ་ཞིནམ་ལས་དེ་ལས་སྨོན་པ་བྱང་ཆུབ་ཀྱི་སེམས། དེ་ལས་འཇུག་པ་བྱང་ཆུབ་ཀྱི་སེམས། དེ་ལས་དོན་དམ་བྱང་ཆུབ་ཀྱི་སེམས། དེ་ལས་འབད་ཞིནམ་ལས་རིམ་པ་བཞིན་དུ་ཡར་སངས་རྒྱས་ཀྱི་གོ་འཕང་ཐོབ་སྟེ་འགྱོཝ་ཨིན་པས། ཨ་ནི་རྫོགས་པའི་སངས་རྒྱས་ཀྱི་གོ་འཕང་ཐོབ་པའི་གི་རྒྱུ་ངོ་མ་ངོ་མ་དེ་སེམས་ཅན་ཐམས་ཅད་ཕ་མ་ཡིན་པ་ཤེས་པའི་གི་དེ་ལས་བྱམས་པ་དེ་ལུ་བརྟེན་ཞིནམ་ལས་སྐྱེ་སྟེ་འོང་པས། ད་ཨ་ནི་འབདཝ་ད་མར་འོག་མ་འོག་མ་འདི་ཚུ་མེད་པ་བཟུམ་ཅིག་འབད་བ་ཅིན་ཡར་གོང་མ་གོང་མ་འདི་ཚུ་མེད་ཟེར། དང་པོ་སེམས་ཅན་ཐམས་ཅད་ཕ་མ་ཡིན་པ་ཤེས་དགོ་ཟེར། སེམས་ཅན་ཐམས་ཅད་ཕ་མ་ཡིན་པ་མ་ཤེསཔ་བཟུམ་ཅིག་འབད་བ་ཅིན་བྱམས་པ་མི་སྐྱེ་ཟེར། བྱམས་པ་ཟེར་མི་འདི་མེད་པ་ཅིན་སྙིང་རྗེ་མི་སྐྱེ། སྙིང་རྗེ་མེད་པ་ཅིན་སྨོན་སེམས་མི་སྐྱེ། སྨོན་སེམས་མེད་ན་འཇུག་སེམས་མི་སྐྱེ། འཇུག་སེམས་མེད་ན་དོན་དམ་བྱང་ཆུབ་ཀྱི་སེམས་མི་སྐྱེ། དོན་དམ་བྱང་ཆུབ་ཀྱི་སེམས་ཟེར་མི་འདི་ར་མེད་པའི་ངང་ལས་དེ་ལས་ང་བཅས་སངས་རྒྱས་ཀྱི་གོ་འཕང་ཟེར་མི་འདི་ཐོབ་ཐབས་ཅིག་མེད་ཟེར། ཨ་ནི་འབདཝ་ད་ཡར་མར་རིམ་པ་བཞིན་དུ་འོག་མ་འོག་མ་འདི་ཚུ་རྒྱུ། གོང་མ་གོང་མ་འདི་ཚུ་འབྲས་བུ་འབད་ཞིནམ་ལས་འབད་ཞིནམ་ལས་ཏེ་རྒྱུ་འབྲས་ཀྱི་ཁྱད་པར་ཡོད། རྒྱུ་འབྲས་ཀྱི་འབྲེལ་བ་ཡོད། ད་ཨ་ནེམ་ཅིག་སྦེ་བཞག་པ་ནི་མེན་ལགས། ད་དེ་ནང་ལུ་ང་བཅས་ལོག་ཤུལ་མ་གི་ད་དུས་ཚོད་ཐོབ་ད་ལུ། མ་གཞི་སེམས་ཅན་ཐམས་ཅད་ཕ་མ་ཨིན་ཟེར་མི་འདི་གི་ཏེ་ང་བཅས་མར་ན་ཧིང་རྒྱུ་འབྲས་མན་ངག་བདུན་བཤད་པའི་སྐབས་ལུ་ཚར་གཅིག་ཞུ་ཡི། ཨིན་དེ་འབད་ས་ཅིག་རུང་ད་རུང་སེམས་ཅན་ཐམས་ཅད་ཕ་མ་ཡིན་པ་ཤེས་པའི་གི་དེ་གི་རྒྱུ་མཚན་འདི་དེ་གི་སྒྲུབ་བྱེད་འདི་ཨ་ཙི་ཙི་ང་བཅས་ཀྱིས་ལེགས་ཤོམ་སྦེ་མཁྱེན་ནི་གི་དོན་ལུ་ད་ནངས་པ་ད་གནངས་ཚེ་གི་ལོ་གི་ཆོས་བཤད་ཀྱི་ལས་རིམ་ནང་ལུ་ཞུ་གེ་ལགས། བསོད་ནམས་འདི་ཡིས་ཐམས་ཅད་གཟིགས་པ་ཉིད། ཐོབ་ནས་ཉེས་པའི་དགྲ་རྣམས་ཕམ་བྱས་ནས། སྐྱེ་རྒ་ན་འཆིའི་རྦ་རླབས་འཁྲུགས་པ་ཡི། སྲིད་པའི་མཚོ་ལས་འགྲོ་རྣམས་སྒྲོལ་བར་ཤོག། བྱང་ཆུབ་སེམས་མཆོག་རིན་པོ་ཆེ། མ་སྐྱེས་པ་རྣམས་སྐྱེ་གྱུར་ཅིག། སྐྱེས་པ་ཉམས་པ་མེད་པ་ཡང་། གོང་ནས་གོང་དུ་འཕེལ།